Hello and welcome back to DSPS channel ལགས། ད་རིས་ཀྱི་ནང་ང་བཅས་ཀྱི་ཁ་ཙ་གི་བི་ཌིའོ་གི་ཐོག་ཏུ་གི་ཧོམ་ཝརཀསི་སྨོ་ལགས། ཌའི་བེ་ཟེར་ཞུ་ཡི། ཨ་ནི་གི་ད་རིས་ཀྱི་སོ་ལུ་ཤཱནསི་ལགས། So question number 1, as you can see, ཨ་ནཱ་འབད་བ་ཅིན the correct answer is 27 ལགས། ག་ཅི་སྦེ་27སྨོ་སླབ་པ་ཅིན་ཨ་ནཱ་ལུ་25, 36, 49 ལགས། ཨ་ནཱ་འདི་ག་ཅི་ཡུསི་འབདན་སླབ་པ་ཅིན་5 square, 6 square, 7 square ལགས། ཏེ་27གི་འདི་མིན་འདུག། ཁོ་ར་ཙམ་སི་ཀོ་ཡར་མེན་པས། Because 5 square སླབ་པ་ག་ལས་5 into 5 ལགས། So 5 5 is 25ཨིན་མས། 6 6 is 36, 7 7 is 49. ཏེ་27འདི་25 དང་36གི་སྦུག་ན་ཨིན་མས། So it's not a square. So that's why the odd one is 27. དེ་ལས་ཨ་ནཱ་ལུ་ལགས་5 6 9 8, 7 8 9 4, 9 8 6 5, 7 8 9 3. ཨ་ནཱ་ལུ་ག་ཅི་ཤེས་ཚུགསཔ་སླབ་པ་ཅིན་ལགས། For this one, let's say the first one ལགས། ཨ་ནཱ་ཕརསཊ་ཝན་འདི་5 plus 6 plus 9 plus 8ཨིན་མས་ག་ལགས། ཨ་ནི་ཌི་ཇིཊ་འདི་ལགས་5, 6, 9, 8 འདི་ཨེཌ་འབད་བ་ཅིན་8 plus 9 is 17སྨོ་ལགས། 17 དེ་ལས་plus 6 plus 5, 17 plus 6 is 23 plus 5, which is 28 ལགས། So ཨ་ནི་ག་ར་ཨེཌ་འབདཝ་ད་ལུ་we are getting 28ཨིན་མས་ག་ལགས། Similarly, 7 8 9 4 ལགས། 7 8 9 4 ཨ་ནི་ཨེཌ་འབདཝ་ད་ལུ་ད་མེན་ལགས། 9 plus 8 is 17, 17 plus 6 is 24, 24 plus 24 is 28ཨིན་མས་ག་ལགས། དེ་ལས་9 8 6 5ལགས། 9 8 6 5 ཨ་ནི་ནང་ཚར་གཅིག་གཟིགས་པ་ཅིན་9 plus 8 is 17ཨིན་མས་ག་ལགས། 17 plus 6 is 23, 23 plus 5 is ད་ལོག་སྟེ་ར་28ལགས། ཨིན་པས། 28། དེ་ལས་ཨ་ནཱ་7 ལཱསཊ་གི་ཨོབ་ཤཱན་འདི་ལགས་8 7 9 3, 8 7 9 3. 9 plus 8 is 17ཨིན་མས་ག་ལགས། 17 plus 7 is 34, 34 plus 3 is 30, sorry, 9 plus 8 is 17ལགས། 17 plus 7 is 24, 24 plus 3 is 27. ཨ་ནཱ་27ཨིན་མས། So ག་ར་28, 28, 28ཐོནམ་ད་ལུ་ཁོ་རྐྱངམ་ཅིག་27. So ཨ་ནི་འབད་ནི་འདི་གིས་this is the correct option ལགས། དེ་ལས་ཨ་ནཱ་ལུ་28 16, 18 9, 38 19, 48 24ལགས། ཨ་ནཱ་ལུ་ག་ཅི་པེ་ཊརན་ཡུསི་འབད་ཡི་སླབ་པ་ཅིན་24འདི་ཌབལ་འབད་བ་ཅིན་ལགས། 24 plus 24 ཁོ་ར་ཌབལ་འབད་བ་ཅིན་48ཐོབ། Similarly, 19འདི་ཌབལ་འབད་བ་ཅིན་38ཐོབ། 9འདི་ཌབལ་འབད་བ་ཅིན་18ཐོབ། Whereas 16ཌབལ་འབད་བ་ཅིན་ག་དེམ་ཅིག་ཐོབ་ལགས། 6 2 12, 32སྨོ་ལགས། 32 འདི་འབདཝ་ད་ནཱ་འདི་28. So ཨ་ནི་འབད་ནི་འདི་the odd one is this one ལགས། ཨ་ནི་གི་དོན་ལུ་འདི་ཌབལ་འབད་རྒྱབ་ཁར་ཡོད་མི་ནམ་བར་འདི་ཌབལ་འབད། Let's say ལགས་9, 9འབད་མི་ཌབལ་འབདཝ་ད་ལུ་9གུ་ད་རུང་9ཨེཌ་འབདཝ་ད་ལུ་we will get18ལགས, which is the front one ཨིན་མས། So ཨ་ནི་འབདཝ་ད་དེ་ལས་ཨ་ནཱ་ལགས་ལཱསཊ་གི་ཨོབ་ཤཱན་འདི་འབད་བ་ཅིན་BD ལུ་ལགས། GIWYPS ཨ་ནཱ་ལུ་B ལས་D འགྱོ་ནི་འདི་ལུ་B A B སྨོ་ལགས། CD སླབ་ད་C སླབ་ད་བར་ན་C གཅིག་ཨིན་མས་ག་ལགས། GHI སླབ་ད་བར་ན་H གཅིག་ཨིན་མས་ག་ལགས། WXY སླབ་ད་ལུ་བར་ན་གཅིག་X. Whereas PQRS སླབ་ད་ལུ་QRS སླབ་ད་གཉིས་ཐོན་ནུག་པ་ལགས། ཨ་ནི་ག་རའི་བར་ན་ལུ་ཨལ་ཕ་བེཊ་རེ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 ་འདུག། Whereas for PS there is two alphabet ཨིན་མས་ག་ལགས། So this is the odd out ལགས། Odd one ལགས། དེ་ལས་ད་རིས་ཀྱི་ལེ་སཱན་འདི་འབད་བ་ཅིན་ལགས། In today's lesson, we'll study about simple interest ལགས། ད་རིས་ཀྱི་ལེ་སཱན་ནང་ལུ་ང་བཅས་སིམ་པཱལ་ཨིན་ཊ་རེསཊ་གི་སྐོར་ལྷབ་ནི། ཨ་ནི་འབདཝ་ད་ལུ་lesson number 4C ལགས། ད་རིས་འབད་བ་ཅིན་lesson number 4 part 3. ཨ་ནི་འབདཝ་ད་ལུ་སིམ་པཱལ་ཨིན་ཊ་རེསཊ་ཟེར་སླབ་ཅི་ར་ལགས། སིམ་པཱལ་ཨིན་ཊ་རེསཊ་སྨོ་ལགས། མིང་བཏགས་ཅི་ར་ང་བཅས་ག་ཤེས་དགོ་ལགས། ཅིག་སིམ་པཱལ་ཨིན་ཊ་རེསཊ་སླབ་པ་ག་ལས་ར་ཨིན་ཊ་རེསཊ་འདི་སིམ་པི་ལི་ཤེས་ནི་གི་མེན་པ་ལགས། སོ་ཨ་ནི་འབདཝ་ད་ལུ་let's say ཨིན་ཊ་རེསཊ་སླབ་མི་འདི་ར་ལགས་it is rent ཟེར་སླབ་བཏུབ་ལགས། It is a rent paid for borrowing money སྨོ་ལགས། བོར་རོ་རོགས་ལས་ཏི་རུ་ལེནམ་ད་ལུ་let's say ཁྱོད་ཀྱིས་100rupees ལེནམ་མས་ལགས། ད་ལྟོ་རོགས་ལས་100rupees ལེནམ་ད་ལུ་ལོག་ཤུལ་ལས་ལོ་གཅིག་གི་རྒྱབ་ཁ་ལས་བྱིན་གེ་ཟེར་ཨིན་པ་ཅིན་ལགས། 1year གི་རྒྱབ་ཁ་ལས་ལོག་བྱིན་ནི་འབད་བ་ཅིན་1 year གི་རྒྱབ་ཁ་ལས་རོགས་ཀྱིས་ཁྱོད་ཀྱིས་ད་རེས་100བོར་འབད་བ་ཅིན་ལོག་ཤུལ་ལས་ལོག་སྤྲོདཔ་ད་ལུ་100རྐྱངམ་ཅིག་མེན་པར་110additional སྨོ་ལགས། 10rupees additional ཅིག་སྤྲོད་དགོཔ་བྱུང་། སོ་ཨ་ནི་འདི་ལུ་འདི་ཨིན་ཊ་རེསཊ་ཟེར་སླབ་ཨིན་ལགས། The additional 10rupees སྤྲོད་མི་འདི་ལུ་འདི་ཨིན་ཊ་རེསཊ་སིམ་པཱལ་ཝེ་ནང་། སོ་ཨ་ནི་འབདཝ་ད་usually bank ཚུ་ནང་ལུ་འབད་བ་ཅིན་གནམ་མེད་ས་མེད་ཁག་ཆེ་ཐོན་ནི་པ་ལགས། སོ་ཨ་ནི་གི་དོན་ལུ་first thing འདི་ར་ཨ་ནི་ཨིན་ལགས། སོ་ཨ་ནི་འབདཝ་ད་first thing ང་བཅས་ཀྱིས་སིམ་པཱལ་ཨིན་ཊ་རེསཊ་ནང་ཤེས་དགོ་མི་འདི་ར་ཕོར་མུ་ལ་ལགས། སོ་ཕོར་མུ་ལ་འདི་འབད་བ་ཅིན་ཨིན་ཅི་མིན་ཅི་བྲེན་ནང་བཙུགས་དགོ། མེ་མོ་རའིཛ་འབད་དགོ་ལགས། ག་ཅི་ཟེར་བ་ཅིན་ཕོར་མུ་ལ་མེ་མོ་རའིཛ་མ་འབད་བ་ཅིན་ང་བཅས་ཀྱིས་ལོ་ཇིཀ་གིས་སོལਵ་འབད་ཚུགས་ལགས། དེ་འབདཝ་ད་ལུ་ལོ་ཇི་ཀ་ལི་སོལਵ་འབད་མར་འབྲི་ཕརསཊ་ཡར་ནམ་ཅིག་སེ་ཀེནཌ་ཡར་འབྲི་སྡོད་པ་ཅིན་ it's going to consume a lot of time. So ཨ་ནི་འབད་བའི་སྒང་ལས་པི་ཨི་ཨེག་ཛམ་རྐྱབ་ད་ལུ་དུས་ཚོད་འདི་ར་ཨིན་ལགས། ཁག་ཆེ་ཤོས་འདི་དུས་ཚོད་ཨིན། དུས་ཚོད་ཀྱིས་མི་ལང་། ཨ་ནི་འབད་ནི་འདི་གིས་ཕོར་མུ་ལ་འདི་ཚུ་སེམས་ཁར་ཡོད་པ་ཅིན་མགྱོགས་པ་མགྱོགས་པ་བཙུགས་པ་ཅིན་སོལਵ་འབད་བཏུབ་ལགས། ད་ཨ་ནཱ་ལུ་ཕོར་མུ་ལ་འདི་འབད་བ་ཅིན་ག་དེ་སྦེ་སླབ་པ་ཅིན་ལགས། Simple interest is equals to PNR over 100 ལགས། ཧ་གོ་ཡི་སྨོ་ལགས། Simple interest is equals to PNR over 100 ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ཨ་ནི་འདི་སིམ་པཱལ་ཨིན་ཊ་རེསཊ་སྨོ་ལགས། སོ་པི་སླབ་པའི་སྒང་ལས་ཨ་ནཱ་འདི་པི་འདི་འབད་བ་ཅིན་ P stands for principal amount ལགས། པིརིན་སི་པཱལ་ཨེ་མའུནཊ་སྨོ་ལགས། པིརིན་སི་པཱལ་ཨེ་མའུནཊ་སླབ་མི་འདི་ཁྱོད་ཀྱིས་འགོ་ཐོག་དང་པ་རོགས་ལས་ཏི་རུ་བསྐྱི་བའི་གི་སྐབས་སུ་ let's say you borrowed ལགས། You borrowed 100 rupees. ཨ་ནི་བོ་རོ་འབད་བའི་སྐབས་སུ་ལུ་100 རུ་པིས་འདི་པིརིན་སི་པཱལ་ཨེ་མའུནཊ་ཨིན་ལགས། འདི་བོ་རོཌ་ཨེ་མའུནཊ་པིརིན་སི་པཱལ་འདི་100 རུ་པིས། དེ་ལས་ཨེན་འདི་ number of years ལགས། ཡུན་ག་དེམ་ཅིག་གི་དོན་ལུ་ལེན་ཡི་ལགས། ཟླཝ་བརྒྱད་ཀྱི་དོན་ལུ་ལོ་གཅིག་གི་དོན་ལུ་ལོ་གཉིས་ཀྱི་དོན་ལུ། So number of years. ཨར་འདི་རེཊ་ལགས། Rate of interest. Rate of interest ལགས། ག་དེམ་ཅིག་སྦེ་ལེན་ཡི་ལགས། Let's say 5%, 10%, 12%. ཨ་ནི་ཚུ་པར་སེནཊ་ནང་འགྱོ་འོང་པ་ལགས། བེངཀ་ལས་ཏི་རུ་ལེན་མི་སྐབས་སུ་ལུ་ཨིན་ཊ་རེསཊ་ཨ་ནི་སྦེ་བརྩི་འོང་ལགས་རོགས་ཀྱིས། པར་སེནཊ་བེ་སིས་ནང་འགྱོ་འོང་། སོ་ཨ་ནི་འབདཝ་ད་ལུ་ཨ་ནེམ་ཅིག་ཤེས་དགོཔ་འདི་ཁག་ཆེ་ལགས། དེ་ལས་ད་རུང་ཝརཌ་ཅིག་ཤེས་དགོ་མི་འདི་ཨེ་མའུནཊ་ལགས། A stands for amount ལགས། ཨ་ནི་ཨེ་མའུནཊ་འདི་འབད་བ་ཅིན་པིརིན་སི་པཱལ་ཨེ་མའུནཊ་ལགས། ཁྱོད་ཀྱིས་འགོ་ཐོག་དང་པ་ག་དེམ་ཅིག་བོ་རོ་འབད་པ་ལས་ཨིན་ཊ་རེསཊ་ག་དེམ་ཅིག་ཐོབ་ཅི་ལགས། ཨ་ནི་འདི་ལགས། Simple interest plus principal amount is known, principal amount འདི་བསྡོམས་ད་ལུ་ it is known as directly amount ཟེར་སླབ་ཨིན་ལགས། སོ་ཨ་ནེམ་ཅིག་སེམས་ཁར་བཞག་དགོ་ལགས། ཧེ་མ་ར་ཕརསཊ་ཐིང་འདི། དེ་ལས་ཨ་ནེམ་ཅིག་སེམས་ཁར་བཞག་ཞིནམ་ལས་ལགས། ང་བཅས་ཕོར་མུ་ལ་ནང་ལུ་ P འཚོལ་ནི་གི་ཐོན་འོང་། N འཚོལ་ནི་ཐོན་འོང་། R འཚོལ་ནི་ཐོན་འོང་། A འཚོལ་ནི་ཐོན་འོང་། ཨ་ནི་བཞི་འདི་རི་པི་ཊེཌ་ལི་ཨ་ནི་བཞི་གི་ནང་དོན་ནང་ར་སར་ཀལ་འབད་སྦེ་ཐོན་འོང་པ་ལགས། སོ་ཨ་ནི་ལས་ sometimes principal amount འཚོལ་ནི་ཐོན་འོང་། Sometimes simple interest འཚོལ་ནི་ཐོན་འོང་། Sometimes amount འཚོལ་ནི་ཐོན་འོང་། Sometimes rate of interest འཚོལ་ནི་ཐོན་འོང་། Sometimes number of years འཚོལ་ནི་ཐོན་འོང་། སོ་ཨ་ནི་འབདཝ་ད་ཨ་ནི་ཕོར་མུ་ལ་འདི་ཅིག་རེ་བཏང་ཚུགསཔ་སྦེ་ཏེ་ཨ་ནི་ཚུ་ཨའི་ཌེན་ཊི་ཕའི་འབད་ཤེས་པ་ཅིན་ཏེ་ཀྲིག་ཀྲི་ཨིན་ལགས། ཁྱོད་ཀྱིས་སོལਵ་འབད་ནི་འཇམ་ར་འཇམ་ཞུ་ནི། So for better understanding གི་དོན་ལུ་ང་བཅས་ཀོ་ཤཱན་སོལਵ་འབད་ནི་ལགས་ད་འབདན། ཨ་ནི་འབདཝ་ད་ལུ་ང་བཅས་ཕརསཊ་ཀོ་ཤཱན་ཅིག་སོལਵ་འབད་བལྟ་ནི་ལགས། Let's say question number 1 ལགས། ཨ་ནཱ་ལུ་ suppose you are borrowing ལགས། You are borrowing 15,000 ngultrum ལགས། You are borrowing 15,000 ngultrum at 9% interest rate per annum ལགས། Per annum སླབ་པ་ག་ལས་ལོ་རེ་ནང་ལགས། ཨེ་ནུ་ཨ་ལི་གི་ལོ་སླབ་མས། ཨིན་མས་ག་ལགས། So for 3 years ལགས། ལོ་གསུམ་གྱི་དོན་ལུ་འབདཝ་མས། ཨ་ནཱ་ལུ་ང་བཅས་ཀྱིས་ཨའི་ཌེན་ཊི་ཕའི་འབད་ཤེས་དགོ་ལགས་ད་འབདན། 15,000 ngultrum འདི་འབད་བ་ཅིན་ག་ཅི་ཨིན་པས་ལགས། It is principal amount ཨིན་མས་ག་ལགས། Per annum 9% འདི་འབད་བ་ཅིན་ rate of interest ལགས། R ཨིན་པས། དེ་ལས་3 years is N ལགས། སོ་ཨ་ནི་འབདཝ་ད་ལུ་ཨ་ནེམ་ཅིག་ང་བཅས་ཀྱིས་བདའ་ཟུན་པ་ཅིན་གནམ་མེད་ས་མེད་འཇམ་ལགས། ད་ང་བཅས་འཇམ་སྨོ་ལགས། ག་དེ་སྦེ་བཙུགས་ནི། Simple interest is equals to PNR over 100 ལགས། ཨིན་མས་ག་ལགས། སོ་ཨ་ནི་འབདཝ་ད་ལུ་ simple interest is equal to P, principal amount is 15,000 ལགས། Multiplied by N ལགས། Number of years is 3 multiplied by interest rate ག་དེམ་ཅིག་མས་ལགས། Per annum 9, overall divided by 100 ཨིན་མས་ག་ལགས། So therefore calculator ནང་ལུ་ང་བཅས་ཀྱིས་ལགས། 15,000 into 3 into 9 divided by 100, you will get 4050 ལགས། So 4050. 4050 is the simple interest ལགས། Simple interest ཨ་ནི་སྦེ་འཚོལ་ལགས། Simple interest formula ནང་བཙུགས་པ་ཅིན་མི་ནིང་ལོ་གསུམ་གྱི་རྒྱབ་ཁ་ལས་ཁོ་གིས་ simple interest སྦེ་ར་4050 སྤྲོད་དགོ་པས་ལགས། 15,000 གུ། སོ་ཨ་ནི་འབད་བའི་སྒང་ལས་ང་གིས་ད་ཅི་ལས་ཞུ་ཡི་ཨེ་མའུནཊ་འདི་ག་དེམ་ཅིག་འོང་ནི་མས་ལགས། ཨེ་མའུནཊ་འདི་ར་ simple interest plus principal amount ཨིན་མས་ལགས། ཨ་ནཱ་ལུ་ད་ལྟོ་སིམ་པཱལ་ཨིན་ཊ་རེསཊ་འཚོལ་ཟེར་རྐྱངམ་ཅིག་ཨིན་ལགས། ཀོ་ཤཱན་འདི་སིམ་པཱལ་ཨིན་ཊ་རེསཊ་ག་དེམ་ཅིག་སྦེ་ཨེ་མའུནཊ་འཚོལ་ཟེར་འོང་པ་ཅིན་ལགས། ཨེ་མའུནཊ་འདི་15,000 འདི་གུ་ we have to add this 4050 ཨིན་མས་ག་ལགས། So 15 plus 4 is 19,050 ལགས། སོ་ཨ་ནེམ་ཅིག་འདི་ང་བཅས་ཀྱིས་སོལਵ་འབད་ནི་ཤེས་དགོ་ལགས། ད་ ད་ང་བཅས་ཀྱིས་ད་ལྟོ་ཨིན་ན་ལུ་སིམ་པཱལ་ཨིན་ཊ་རེསཊ་འཚོལ་ནི་གི་ཐོག་ལྷབ་ཅི་སྨོ་ལགས། ད་ནེགསི་ཀོ་ཤཱན་ནང་ལུ་ང་བཅས་ཀྱིས་number of years འཚོལ་ནི་ལྷབ་གེ་ལགས། So number of years འཚོལ་ནི་སྨོ་ལགས། So in this case we will go question number 2 འདི་ལགས། Question number 2 འདི་འབད་བ་ཅིན་ང་བཅས་ད་ལྟོ་number of years འཚོལ་ནི་གི། སོ་ཨ་ནི་འབདཝ་ད་ལུ་suppose ལགས། You are borrowing 4500 ngultrum ལགས། ཁྱོད་ཀྱིས་ཏི་རུ་4500བོ་རོ་འབདཝ་མས་ལགས། At 4.5% per annum གི་རེཊ་ནང་ལགས། You are borrowing 4500 rupees at 4.5% per annum གི་རེཊ་ནང་ལུ། And ཨ་ནི་ཏི་རུ་འདི་4500 འདི་5310ནང་ལྷོད་ནི་གི་དོན་ལུ་ག་དེམ་ཅིག་ཡརསི་དགོ་ཟེར་མས་ལགས། Number of years. ཨ་ནེམ་ཅིག་ནང་ཀོ་ཤཱན་འདི་འབད་བ་ཅིན། How many years will it take ལགས for 4500 ngultrum to at 4.5% per annum rate to mature at 5310 ལགས། སོ་ཨ་ནི་འབདཝ་ད་ལུ་4500འབད་མི་གི་ཏི་རུ་འདི་5310བཟོ་ནི་ནང་ལུ་4.5% per annum ནང་འབད་བ་ཅིན་ག་དེམ་ཅིག་ལོ་དགོ་ནི་མས་ཟེར་མས་སྨོ་ལགས། Number of years. ཨ་ནི་འབདཝ་ད་ལུ་ང་བཅས་ཕོར་མུ་ལ་སྨོ་ལགས། ད་ཅི་ལས་ཞུ་ཡི། Simple interest is equals to PNR over 100 ལགས། ཐུགས་ལས་ཡར་མ་སོང་། ཨ་ནི་མེ་མོ་རའིཛ་འབད་དགོ་པས། གནམ་མེད་ས་མེད་ཁག་ཆེ་ལགས། ཏེ་ཐུགས་ལས་ཡར་སོང་པ་ཅིན་གནམ་མེད་ས་མེད་ལཱ་ཁག་ཅིག་འོང་ལགས། ནམ་ནཱ་ཟེར་ལཱ་ཁག་ཟེར་རུང་མ་པ་མེ་ནུ་ཨལ་ཀལ་ཀུ་ལེཊ་འབད་བཏུབ་སྨོ་ལགས། དེ་འབདཝ་ད་ལུ་ཊའིམ་གནམ་མེད་ས་མེད་ཊེཀ་འབད་འོང་ལགས། ཨ་ནི་འབདཝ་ད་ལུ་ཨ་ནེམ་ཅིག་ཨིན་ཟེར་ཅིག་ལགས། དེ་འབདཝ་ད་ང་བཅས་ཨིན་ན་ད་ལྟོ་ཨེན་འཚོལ་ནི་ཨིན་པས། ནམ་བར་ཨ་ནི་སྨོ་ལགས། Number of years སྨོ་ལགས། ཨེན་འཚོལ་ནི་ཨིན་པས། P principal amount ཡོད། Rate of interest ཡོད། 100ཨིན་བཏུབ། Simple interest ཡང་དགོ་པས་སྨོ་ལགས། Simple interest ཨ་ནི་ནང་ཤེས་སོང་པ་ཏེ་སྨོ་ལགས། So simple interest is equals to ག་ཅི་སྨོ་ལགས། Amount minus principal ལགས། ད་ཅི་ལས་ཞུ་ཡི། ཨིན་ཊ་རེསཊ་ཡོད་མི་དང་པིརིན་སི་པཱལ་ཨེ་མའུནཊ་ཨེཌ་རྐྱབ་མི་འདི་གིས་ཨེ་མའུནཊ་བཟོ་འོང་ཟེར། ཨེ་མའུནཊ་ནང་ལས་པིརིན་སི་པཱལ་འདི་བཏོན་དགོ་པ་ཅིན་ཨིན་ཊ་རེསཊ་འདི་ཐོབ་པ་ཏེ་ལགས་སྨོ་ལགས། སོ་ཨ་ནི་འབདཝ་ད་simple interest amount is 5310 ལགས། ཨ་ནཱ་འདི་ཨིན་ཊ་རེསཊ་ཡོདཔ་མས་པ་ཏེ་ལགས། ཏེ་ཨ་ནི་པིརིན་སི་པཱལ་འདི་བཏོག་དགོ་པ་ཅིན་4500བཏོག་དགོ་པ་ཅིན་པིརིན་སི་པཱལ་ཨེ་མའུནཊ་བཏོག་དགོ་ག་ལས། We are left with interest ཨིན་མས་ག་ལགས། So 5310 སྨོ་ལགས། 5310 minus 4500 ལགས། 5310 minus 4500, you will get 810 ngultrum ལགས། ཨིན་མས་ག། ཨ་ནི་འབདཝ་ད་ལུ་810 ngultrum ཐོབ་ཅི་ལགས། So which is simple interest. ད་ང་བཅས་ཀྱིས་ག་ཅི་འཚོལ་དགོ་པས་སླབ་པ་ཅིན་ལགས། ད་ལྟོ་གི་ནང་ལུ་ཚར་གཅིག་ལེགས་ཤོམ་སྦེ་གཟིགས་མས་ལགས། ད་ལྟོ་ཨ་ནཱ་ལུ་ཀོརོསི་མཱལ་ཊི་པ་ལའི་འབད་བཏང་གེ་ལགས། ང་བཅས་ཀྱིས་ཨ་ནི་ཕོར་མུ་ལ་འདི། We'll modify this formula ལགས། ད་ལྟོ་སིམ་པཱལ་ཨིན་ཊ་རེསཊ་འཚོལ་ནི་མེན། Number of years འཚོལ་ནི། ཨ་ནི་འབདཝ་ད་ལུ་number of years འཚོལ་ནི་ཨིན་པ་ཏེ་ལགས། སོ་ཨ་ནི་འབདཝ་ད་100འདི་ཡར་ལྟ་བཏང་ཡི་ལགས། 100ཡར་ལྟ་བཏང་པ་ཅིན་ག་ཅི་འགྱོ་འོང་ལགས། 100འདི་མར་ཌི་བི་ཤཱན་ནང་ཨིན་མས། ད་ལྟོ་ཡར་ལྟ་འབག་པ་ཅིན་ཨོ་པོ་ཟིཊ་འགྱོ་འོང་སྨོ་ལགས། ཌི་བི་ཤཱན་འདི་it will get converted into multiplication. སོ་ཨ་ནི་འབདཝ་ད་ལུ་simple interest into 100 is equal to PNR ར་ཨིན་མས་ག་ལགས། PNR ར་ལུ། ད་ང་བཅས་ཀྱིས་PNR འདི་མ་དགོ་སྨོ་ལགས། ད་ལྟོ་N འདི་རྐྱངམ་འཚོལ་ནི། སོ་PNR འདི་ནཱ་ལས་ཕར་ལྟ་ཤིཕཊ་འབད་བ་ཅིན་ག་དེ་འགྱོ་འོང་ལགས། ནཱ་འདི་མཱལ་ཊི་པ་ལའི་ཨིན་མས་སྨོ་ལགས། ང་བཅས་ར་མཱལ་ཊི་པི་ལི་ཀེ་ཤཱན་གྱི་ནང་འདུག། སོ་ནཱ་ལྟ་ཊཱནསི་ཕར་འབད་བའི་སྒང་ལས་it will become division ཨིན་མས་ག་ལགས། སོ་ཨ་ནི་འབདཝ་ད་ལུ་ནཱ་N རྐྱངམ་ཅིག་བཞག་པའི་སྒང་ལས་PNR འདི་ནཱ་ལྟ་འགྱོ་དགོ་སྨོ་ལགས། Simple interest into 100 divided by PAR ལགས། P into R ཨིན་མས་ག་ལགས། ཁོང་གཉིས་ནཱ་ཨ་ནི་སྦེ་ཐོབ་ཅི། སོ་ཨ་ནི་འབདཝ་ད་ལུ་our formula is N ནཱ་ལྟ་བཞག་ནི། Simple interest into 100 over PAR ལགས། ང་བཅས་ཇསཊ་ཨ་ནི་གཉིས་ཀྱི་པོ་ཟི་ཤཱན་ཅེནཇ་རྐྱབ་རྐྱབ་ལགས། N འདི་ནཱ་ལྟ་འབག་ཨ་ནི་ཕར་ལྟ་འབག་འབགཔ་ཨིན། ད་ལྟོ་ནཱ་པ་ཛལ་འགྱོ་དགོཔ་ག་ནི་མེད་ལགས། སོ་ཨ་ནི་འབདཝ་ད་ལུ་N is equals to simple interest into 100 over PR ལགས། དེ་ལས་N འཚོལ་ད་ལུ་འདི་ཨ་ནི་སྦེ་ཨིན་སྨོ་ལགས། སོ་ད་ལྟོ་ལས་ར་གསལ་སྦེ་བཞག་དགོ་པས་ལགས། ག་དེམ་ཅིག་སྦེ་N གྱི་ནང་P འཚོལ་ནི་ཨིན་པ་ཅིན་ལགས། ཨ་ནི་སྦེ་ཨ་ནི་བཟུམ་སྦེ་སེམ་ཕོར་མུ་ལ་ནང་P འཚོལ་ནི་ཨིན་པ་ཅིན་P འདི་ནཱ་བཙུགས་N འདི་མར་བཙུགས་ནི་ར་ཨིན་ལགས། ག་དེ་སྦེ་P ཡར་བཙུགས་པ་ཅིན་P is equals to simple interest into 100 over N འདི་མར་འོག་ལུ་བཙུགས་ནི་སྨོ་ལགས། N into R ཟེར་ཨིན་མས་ག་ལགས། སིམ་པཱལ་ཨིན་ལགས། ང་བཅས་ཀྱིས་ཨ་ནི་པོ་ཟི་ཤཱན་དང་N དང་P ཨ་ནི་གསུམ་ག་འབད་རུང་ཨེགསི་ཅེནཇ་འབད་བཏུབ་སྨོ་ལགས། སོ་ཨ་ནི་འབདཝ་ད་ལུ་ཨེགསི་ཅེནཇ་འབད་བའི་སྒང་ལས་ཨ་ནི་སྦེ་ཐོན་ལགས་ཕོར་མུ་ལ། སོ་ཨ་ནི་འབདཝ་ད་ནཱ་གི་ཐུགས་ཁར་བཞག་དགོ་མི་ཕོར་མུ་ལ་འདི་ཨ་ནི་འདི་ཌི་རའིབ་འབད་ནི་འདི་ང་གིས་སྟོན་ཡི་སྨོ་ལགས། ག་དེ་སྦེ་ཌི་རའིབ་འབད་འོང་ག། ཀོརོསི་མཱལ་ཊི་པི་ལི་ཀེ་ཤཱན། ཀོརོསི་མཱལ་ཊི་པི་ལི་ཀེ་ཤཱན་ཨ་ནི་ཚུ་གནམ་མེད་ས་མེད་པ་ཛི་ལིང་འདུག་ཟེར་མནོ་བ་ཅིན་ཌའི་རེཀཊ་ལི་ཨ་ནི་ཕོར་མུ་ལ་འདི་སེམས་ཁར་བཞག་པ་ཅིན་བཏུབ་ལགས། ཨ་ནི་ཕོར་མུ་ལ་སེམས་ཁར་བཞག་པ་ཅིན་ནེགསི་ཊའིམ་ཨ་ནི་རི་པི་ལེསི་འབད་དེ་ར་འབད་ནི་ར་ཨིན། སོ་ཨ་ནི་འབདཝ་ད་ཨ་ནི་ཕོར་མུ་ལ་ཐོབ་ཅི་ཨིན་མས་ག་ལགས་ང་བཅས། So we will write N number of years is equals to simple interest ག་དེམ་ཅིག་ཐོབ་ཅི་ལགས། ང་བཅས་ཀྱི་simple interest 810, 810 multiplied by 100 over P ག་ཅི་སྨོ་ལགས། པིརིན་སི་པཱལ་ཨེ་མའུནཊ་ག་ཅི་སྨོ། པིརིན་སི་པཱལ་སླབ་མི་འདི་འགོ་ཐོག་དང་པ་ར་ལས་བཀོད་མི་འདི་4500 ཨིན་མས་ག་ལགས། Multiplied by rate of interest ག་ཅི་སྨོ། 4.5 ཨིན་མས་ག་ལགས། 4.5། ཨ་ནི་འབདཝ་ད་ལུ་N is equal to དོ་རུང་སྨོ་ལགས། 810 multiplied by 810 multiplied by 100 ཨིན་མས་ག་ལགས། 100, so we get 81,000 ལགས། 81,000 divided by 4500 ལགས། 4500 into 4.5 rate ནང་ལུ་we will get 20,250 ལགས། 20,250 ཨིན་མས་ག་ལགས། ཨ་ཙི་མས། So 20,250 ཐོབ་ཅི་མས་ག་ལགས། So N is equal to 81,000 divided by 20,250 འབདཝ་ད་ལུ་we'll get 4 ཨིན་མས་ག་ལགས། So 4 years. ཨ་ནི་སྦེ་ལགས། It will take 4 years for 4500 Ngultrum to mature at 5310 ལགས། So ཨ་ནི་འབདཝ་ད་4.5% ཨ་ནི་འབད་བ་ཅིན་N ཟེར་བ་ཅིན་ཨ་ནི་སྦེ་ཨིན་པས་ལགས། ང་བཅས་ཀྱིས་ད་ལྟོ་ཨིན་ན་ལུ་N, number of N years སྨོ་ལགས། Number of years འདི་འབད་བ་ཅིན་4 ཨིན་པས། ད་ང་བཅས་ཀྱིས་simple interest འཚོལ་ནི་ལྷབ་ཅི། Number of years འཚོལ་ནི་ལྷབ་ཅི་ཨིན་མས་ག་ལགས། ད་ང་བཅས་ཀྱི་third question འདི་འབད་བ་ཅིན་ལགས། Now we will try to find the rate of interest ལགས། The rate of interest ག་དེ་སྦེ་འཚོལ་ནི། Suppose example ལགས། ང་བཅས་ཀྱིས་50,000 rupees ལེན་འབདཝ་མས་ལགས། For 4 years གི་དོན་ལུ་ཨིན་མས་ག་ལགས། 50,000 rupees ལེན་འབདཝ་མས་4 years གི་དོན་ལུ། And after 4 years ལགས། ལོ་བཞི་གི་རྒྱབ་ཁ་ལས་ནིའུ་ཊམ་66,000 ཐོབ་མས་ལོ་ལགས། ང་བཅས་ཀྱིས་ད་ལྟོ་རོགས་ལུ་50,000 ལེན་འབདཝ་མས་4 years གི་རྒྱབ་ཁ་ལས། དེ་ལས་ལོག་ཐོབ་ད་ལུ་we are getting 66,000 ལགས། ཨ་ནི་འབདཝ་ད་ལུ་ལོ་བཞི་གི་རྒྱབ་ཁ་ལས་66,000 བྱོན་ད་ལུ་ང་བཅས་ཀྱིས་interest rate ལགས་R ག་དེམ་ཅིག་interest rate ནང་བྱིན་ཟེར་ཨ་ནི་འཚོལ་ནི་ལགས། Option ཧ་གོ་ཡི་སྨོ་ལགས། ད་འབདན་rate of interest 50,000 འདི་རོགས་ལུ་4 years གི་དོན་ལུ་བྱིནམ་ད་རོགས་ཀྱིས་ལོག་ང་བཅས་ལུ་ཏི་རུ་ལོག་བྱིནམ་ད་ལུ་66,000 བྱིན་ནུག་ལགས། དེ་འབདཝ་ད་ང་བཅས་ཀྱིས་rate of interest ག་ཅི་སྦེ་བྱིན་ཅི་སྦེ་ན་མི་ཤེས་པས། So ཨ་ནི་rate of interest འཚོལ་ནི་ཨིན་ལགས། ད་ད་ཅི་ལས་ཞུ་ཡི་སྨོ་ལགས། ང་གིས་ཨ་ནཱ་ལུ་formula སྨོ་ལགས་ལེགས་ཏེ་སྦེ་བྱིན་མས་ལགས། ད་ཨ་ནཱ་P གི་ནང་ལུ་ད་ལྟོ་ང་བཅས་ཀྱིས་P འཚོལ་ནི་མེན་པར་R འཚོལ་ནི་མས་ལགས། ད་ཅི་ཨ་ནཱ་formula ནང་N འཚོལ་ཡི་སྨོ་ལགས་ང་བཅས་ཀྱིས། ཨ་ནི་formula ནང་N འདི་R འདི་ཡར་བཙུགས་པ་ཅིན་N མར་འབག་དགོ་ནི་མས་ག་ལགས། So R ཡར་བཙུགསཔ་ད་ལུ་ཨ་ནི་ལོག་མར་འབག་འོང་ནི། So R ཡར་བཞག་པ་ཅིན་simple interest into 100 over ད་P འདི་མར་N འདི་མར་ཨིན་མས་ག་ལགས། PN simple ཨིན་ལགས། ཨ་ནི་just replace འབད་ར་འབད་ནི་ར་ཨིན། མར་ལས་འཐུ་ཡི་ར། ཏེ་མར་ལས་ཡར་འཐུ་བ་ཅིན་ཏི་རུ་ཡར་ཡི་དེམ་ལོག་མར་བཙུགས་ནི་མ་བརྗེད་ལགས། So ཨ་ནི་འབདཝ་ད་rate of interest འཚོལ་ནི་གི་formula འདི་ང་བཅས་ཀྱིས་ལག་པར་ལྷོད་ཅི་ཨིན་མས་ག་ལགས། ད་ཨ་ནཱ་ལས་ཨ་ནེམ་ཅིག་འཚོལཝ་ད་ལུ་ང་བཅས་ཀྱིས་ད་རུང་ད་ཅི་ལས་ཞུ་ཡི་ཨིན་མས་ག་ལགས། ཧེ་མ་ར། Rate of interest is equals to simple interest into 100 over P into N ལགས་ཨིན་མས་ག་ལགས། ཨ་ནི་འབདཝ་ད་ལུ་ང་བཅས་ལུ་P principal amount ཨིན་མས་ག་ལགས། Principal amount འདི་50,000, N number of years འདི་4 years ཡོད། 100 འདི་ནི་rate of interest འཚོལ་ནི། Simple interest, simple interest འདི་འཚོལ་དགོ་ཧེ་མ་ར་ཨིན་མས་ག་ལགས། So ཨ་ནི་འབདཝ་ད་ད་ཅི་ལས་ཞུ་ཡི་ལགས་ང་གིས། Simple interest is equals to amount minus principal ལགས། Therefore amount འདི་ག་དེམ་ཅིག་ཐོབ་ནི་ང་བཅས་ཀྱིས་amount སླབ་མི་འདི་final interest ཡོད་མི་འདི་སྨོ་ལགས། ག་ར་གཅིག་ཁར་སླབ་ཅི། 66,000 minus 50,000 ལགས་ཨིན་མས་ག་ལགས། Principal amount འདི་50,000. So 66 minus 50 འབདཝ་ད་ལུ་16,000 ཨིན་མས་ག་ལགས། 16,000. 16,000 is the simple interest ལགས། ང་བཅས་ཀྱིས་16,000 ཐོབ་པའི་simple interest སྦེ། So we will just substitute the simple interest ཡར་formula ནང་། So ང་བཅས་འཚོལ་ནི་ར་ཨིན་ལགས། ད་འབདན་འདི་ལགས་double འཇམ་སྦེ་སྨོ་ལགས། ད་འབདན་འདི་ང་བཅས་formula ནང་བཙུགས་ར་འབད་ནི་ར་ཨིན། R is equals to simple interest འདི་ག་དེམ་ཅིག 16,000 multiplied by 100 over P principal amount is 50,000 multiplied by N is 4 years ཨིན་མས་ག་ལགས། Therefore ད་རུང་calculator སྨོ་ལགས། 16,000 multiplied by 100 ཨིན་མས་ག་ལགས། ཨ་ནི་འབདཝ་ད་ལུ་ཨ་ནེམ་ཅིག་ཐོབ་ཡི་སྨོ་ལགས། 16 lakh ཐོབ་ཡི་མས་ག་ལགས། 16 lakh over 50,000 into 4 ལགས། 2 lakh ཨིན་མས་ག་ལགས། 2 lakh. So which is 16 lakh divided by 2 lakh ལགས། ཨ་ནི་འབདཝ་ད་ལུ་will get 8% per annum. ལོ་རིམ་བཞིན་དུ་8% སྤྲོད་དགོ་པས། ཨ་ནི་སྦེ་8% སྤྲོད་དགོ་པས་བྱིན་བྱིནམ་ཨིན་པས། ཧ་གོ་ཡི་སྨོ་ལགས། Now we got the R ལགས, rate of interest, that is 8% per annum. So ཨ་ནི་སྦེ་འཚོལ་ལགས། R འཚོལ་ཐངས་ཨ་ནི་འཚོལ་ཐངས་ཨིན་མས་ག་ལགས། ད་ལྟོ་ང་བཅས་ཀྱིས་ག་ཅི་ར་འཚོལ་ལགས། ཝེ་N འཚོལ་ཡི། R འཚོལ་ཡི། ད་འབདན་སིམ་པཱལ་ཨིན་ཊ་རེསཊ་འཚོལ་ཡི་སྨོ་ལགས། N R ད་འབདན་P ལགས། པིརིན་སི་པཱལ་ཨེ་མའུནཊ་འཚོལ་ནི་གི་ཅིག་འབད་གེ་ལགས་ང་བཅས། Next question we will do on principal amount གི་ལགས། Question number 4 ནང་འབད་བ་ཅིན་ད་ལྟོ་ང་བཅས་ཀྱིས་འབད་བ་ཅིན་པིརིན་སི་པཱལ་ཨེ་མའུནཊ་འཚོལ་ནི་ལགས། So let's say we are lending a money ལགས། We are lending a money, let's say P amount བྱིན་མི། ད་ལྟོ་ང་བཅས་པིརིན་སི་པཱལ་ཨེ་མའུནཊ་མི་ཤེས་པས། We are lending principal amount འདི for 3 years ལགས། 3 years གི་དོན་ལུ་བྱིན་པས། 3 years གི་དོན་ལོ་ངོ་གསུམ་གྱི་དོན་ལུ་བྱིན་པས། At 10% per annum ལགས། 10% per annum གི་ནང་བྱིན་མས། དེ་ལས་after 3 years we are getting 52,000 rupees ནུལ་ཀྲམ་ལགས། ང་བཅས་ནུལ་ཀྲམ་ལོག་ཐོབ་པས་ཟེར་མས་པ་ལགས། That is amount ཨིན་མས་ག་ལགས། So 52,000 ལོག་ཐོབ་ཟེར་མས་ཨེ་མའུནཊ། ཨ་ནི་འབདཝ་ད་ལུ་ད་ང་བཅས་ཀྱིས་ལགས་ཕོར་མུ་ལ་ད་ཅི་ལས་ང་གིས་ཚར་གཅིག་ཞུ་ཡི། P is equals to simple interest multiplied by 100 over N into R ལགས་ཨིན་མས་ག་ལགས། ཨ་ནི་ཙམ་ཅིག་ལས་ད་ཅི་ལས་མེ་མོ་རའིཛ་འབད་ཞུ་ཡི་སྨོ་ལགས། སོ་ཕོར་མུ་ལ་འདི་འབད་བ་ཅིན་ཨ་ནེམ་ཅིག་ཨིན་མས་ག་ལགས། སོ་ཨ་ནི་ཡོདཔ་ད་ལུ་ང་བཅས་ཀྱིས་N འདི་ནཱ་ཡོད། Number of years 3, R འདི་rate of interest 10, simple interest འདི་མིན་འདུག། ཨ་ནི་100འདི་མ་པ་ར་སྨོ་ལགས། P ཡང་མིན་འདུག། སོ་ཨ་ནི་འབདཝ་ད་simple interest འདི་ག་དེ་སྦེ་འཚོལ་འོང་ཞུ་ཡི་ད་ཅི་ལས་ང་གིས། Simple interest is equals to amount minus principal ཨིན་མས་ག་ལགས། ཨེ་མའུནཊ་འདི་ནཱ་འདུག། དེ་འབདཝ་ད་པིརིན་སི་པཱལ་མིན་འདུག་ཨིན་མས་ག་ལགས། སོ་ཨ་ནི་འབད་ནི་འདི་གིས་we have to assume ལགས། Let amount སྨོ་ལགས། Principal, PRINCIPL, principal amount སྨོ་ལགས། Principal amount be P ལགས། ད་ག་ཅི་སྦེ་P ར་འབག་དགོཔ་སྨོ། X Y ཚུ་ག་ཅི་སྦེ་མ་འབག་སྨོ་ཟེར་ཐུགས་བསམ་བཞེས་མི་ཡོད་པ་ཅིན་ལགས། ཨ་ནི་འདི་P སྦེ་ར་འབག་དགོ་མི་འདི་ལྟ་མ་ཨ་ནཱ་ལུ་P ཨ་ནཱ་ཡང་P ཨ་ནཱ་ཡང་P P P ཟེར་མི་ཡོད་པ་ཅིན་ཀེན་སེལ་འབདཝ་འཇམ་པ་ལགས། སོ་ཨ་ནི་འབད་ནི་འདི་འབག་པས་ལགས། སོ་ཨ་ནི་འབད་ནི་འདི་ང་བཅས་P འབག་དོ། སོ་ཨ་ནི་འབདཝ་ད་ལུ་simple interest is equal to amount འདི་འབད་བ་ཅིན་52,000 ཨིན་མས་ག་ལགས། Minus P འདི་P སྦེ་ར་བཞག་ནི་ལགས། So this is our simple interest. ཨ་ནི་འབདཝ་ད་ཕོར་མུ་ལ་ནང་སབ་སི་ཊིཊུཊ་འབད་ནི་ར་ཨིན་ལགས། Principal amount is equals to simple interest ག་དེམ་ཅིག་སྨོ། 52,000 minus P. So bracket ནང་བཞག་ནི་ལགས། 52,000 minus P multiplied by ཡར་ཡོད་མི་གི་100འདི over N འདི་འབད་བ་ཅིན་number of years 3, rate of interest 10 འབདཝ་ད་ཨ་ནེམ་ཅིག་ཨིན་མས་ག་ལགས། So P is equal to ནམ་ར་འབད་རུང་100འདི་བརེ་ཀེཊ་ནང་ཡོད་མི་གི་ཅ་ལ་ཨ་ནི་ནམ་བརསི་དང་ཨལ་ཕ་བེཊ་ཅིག་ཁར་མཱལ་ཊི་པ་ལའི་འབདཝ་ད་ལུ་ཨ་ནི་100འདི་ཨ་ནཱ་ཡང་ཐོབ་ཨ་ནཱ་ཡང་ཐོབ་ལགས། ཨ་ནི་ནང་ཁོ་ན་བརེ་ཀེཊ་གི་ནང་ན་ག་དེམ་ཅིག་ཨ་ནི་ཌི་ཇིཊ་ཝེ་རི་བཱལསི་ཨལ་ཕ་བེཊ་འདི་ཚུ་ཨ་ནི་ག་ར་ལུ་ཐོབ་ལགས། སོ་ཨ་ནི་འབད་ནི་འདི་100 into 52,000 will become 52 lakh ཨིན་མས་ག་ལགས། དེ་ལས་མའི་ནཱས་100P ལགས། 100 into 52,000 will become 52 lakh. 100 into P will become minus 100, negative 100P ཨིན་མས་ག་ལགས། So over 30, 3 into 10 will become 30. ཨ་ནི་འབདཝ་ད་ལུ་ཨ་ནི་30འདི་ཡར་ད་མཱལ་ཊི་པ་ལའི་འབདཝ་ད་ལུ་we have ག་དེམ་ཅིག་འོང་ལགས། ཨ་ནི་30ཡར་ད་འབག་པ་ཅིན་ཨ་ནི་ཡར་ད་འབགཔ་ད་ལུ་we will get multiply འགྱོ་སྨོ་ལགས། ནཱ་ཌི་བའིཌ་ནི་འདི་གིས། So 30P is equals to 52,000, 50,000, sorry, 52 lakh minus 100P ལགས། ཨ་ནེམ་ཅིག་ཐོབ་ཅི། ཨ་ནེམ་ཅིག་ནང་ལས་ང་བཅས་ག་ཅི་ཤེས་ཚུགསཔ་སླབ་པ་ཅིན་ལགས། ཨ་ནེམ་ཅིག་ནང་ལས་ད་ལྟོ་ནཱ་ལེགས་ཤོམ་སྦེ་གཟིགས་མས་ལགས། 100P, negative 100P འདི་ང་བཅས་ཀྱིས་ཕར་ད་འབག་བཏུབ་པ་ཏེ་ལགས། 30P ཨ་ནི་སྦེ་ནེ་གེ་ཊིབ་100P ནཱ་ཡང་P ནཱ་ཡང་P P སེམ་སྦེ་ནམ་བར་ཨ་ནི་སེམ་འདི་ཚུ་གཅིག་ཁར་བཞག་དགོ་ལགས། སོ་ཨ་ནི་འབདཝ་ད་ལུ་ཨ་ནཱ་100P ཨ་ནཱ་30P། དེ་ལས་ཨ་ནཱ་ནེ་གེ་ཊིབ་སའིན་འདི་ནཱ་ད་འབགཔ་ད་ལུ་སའིན་ཅེནཇ་འོང་པོ་ཟི་ཊིབ། སོ་ནཱ་ཨོལ་རེ་ཌི་30P ཨ་ནི་ནཱ་ད་འབག་དགོ་མས་ག་ལགས། པ་ལཱས་ནཱ་ནེ་གེ་ཊིབ་ཡོད་མི་འདི་100P is equals to 52 lakhs ཨིན་མས་ག་ལགས། So 30P plus 10P will become 130P, which is equals to 52,000 ལགས། 52 lakh, sorry, ཨ་ནི་ཐའུ་ཟེནཌ་ཟེར་ར་ཐོན་འགྱོཝ་མས། དེ་ལས་P རྐྱངམ་ཅིག་ནཱ་བཞགཔ་ད་ལུ་ཨ་ནི་གཉིས་འདི་མཱལ་ཊི་པ་ལའི་ཕར་ད་འབག་འབག་ལས་ཌི་བི་ཞཱན་ཧེ་པེན་འབདཝ་ལགས། 52 lakh divided by 130. So the principal amount is ད་འབད་ནི་འདི་ཀལ་ཀུ་ལེ་ཊར་ནང་ཨིན་མས་ག་ལགས། 52 lakh ཨིན་མས་ག་ལགས། Over 130 འབདཝ་ད་ལུ་40,000 ལགས། 40,000. So this 40,000 is our principal amount ལགས། ད་རིས་ཀྱི་དོན་དུ་འབད་བ་ཅིན་ང་བཅས་ཀྱིས་ཨ་ནེམ་ཅིག་ར་ཨིན་ལགས། སོ་ད་རིས་ཀྱི་ལེ་སཱན་ནང་འབད་བ་ཅིན་སིམ་པཱལ་ཨིན་ཊ་རེསཊ་ང་བཅས་ཀྱིས་ ད་ཅི་ལས་ཞུ་ཡི། Simple interest is equals to PNR over 100 ཨིན་མས་ག་ལགས། སིམཔལ་ཨིན་ཊ་རེསཊ་ཚད་ནི་ལྷགཔ་ཅིག། པིརིན་སི་པཱལ་ཨེ་མའུནཊ་ཚད་ནི་ལྷགཔ་ཅིག། Number of years ཚད་ནི་rate of interest ཚད་ནི་ལྷགཔ་ཅིག་སྨོ་ལགས། སོ་ཨ་ནི་གི་ནང་ར་སར་ཀུ་ལེཊ་འབད་སྦེ་ཐོན་ལོ་ཀོ་ཤཱན་འདི། སོ་སིམཔལ་ཨིན་ཊ་རེསཊ་འདི་ད་རིས་ཀྱི་ལེ་སཱན་འདི་ཨ་ནེམ་ཅིག་ར་ཨིན། སོ་ནངས་པ we will continue with the compound interest གི་སྐོར་ལས་ལྷག་ལགས། སོ་ཨ་ནི་འབདཝ་ད་བཀའ་དྲིན་ཆེ་ལགས། སབ་སི་ཀརའིབ་འབད་འབདཝ་འོང་ཟེར་མནོ་བའི་རེ་བ་ཡོད། སབ་སི་ཀརའིབ་མ་འབད་མི་ཡང་འགོ་དང་པ་ལྟ་རོགས་ཞུ་བ་ཅིན་སབ་སི་ཀརའིབ་འབད་གནང་། དེ་ལས་ཐམས་ཅད་ཅིག་བྱིན་གནང་ལགས། བཀའ་དྲིན་ཆེ།